ལགས་སོ་བཀའ་དྲིན་ཆེ་ལགས། ད་ང་བཅས་ཐུགས་ཐག་མ་བཅད་པའི་གི་ཧེ་མ་ལུ་གྲོས་འདུན་ཕུལ་མི་གི་ཆེ་བསྟོད་ཅན་གྱི་འཐུས་མི་ལུ་མཇུག་གི་གོ་སྐབས་ཅིག་ཕུལ་གེ་ལགས། ལགས་སོ་ལགས། མི་ཚོགས་དཔོན་ད་རུང་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་གིས་ང་ར་ད་ད་ལྟོ་ནཱ་ཞུ་དགོ་མི་འདི་ཨ་ཙི་ཙི་ད་ད་ཅི་གསུང་གྲོས་ཕུལ་འབདཝ་ད་ལུ་ཏེ་ད་འདི་ནང་ལུ་གསུང་གྲོས་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ད་ང་ར་གིས་བཅུད་ཧམ་པ་གསུམ་སྦེ་ཧ་གོ་ཡི་ཟེར་ཞུ་ནི་ལགས། དང་པ་ཟེརཝ་ད་ལུ་ད་འདི་གྲོས་འདུན་ཕུལ་དགོ་པའི་གི་རྒྱུ་མཚན་འདི་གཞི་རྩ་འདི་ག་ཅི་ལུ་བཞག་སྟེ་གི་ཨིན་ན། ད་གཉིས་པ་ཟེརཝ་ད་ལུ་མ་དངུལ་མ་ལང་པའི་གི་དཀའ་ངལ། ཏེ་གསུམ་པ་ཟེརཝ་ད་ལུ་ད་རྫོང་ཁག་ག་ར་ནང་ལུ་ཁག་ཆེཝ་འཁོར་ལམ་འདི་ག་ར་ཁག་ཆེཝ་སྦེ་ཨིན་པས། དེ་འབདཝ་ད་འདི་ནང་ལུ་ཏེ་དག་པ་ཅིག་བ་ལས་མ་ཚུད་པས་ཟེར་མི་གི་ང་གིས་ཏེ་ཨ་ནེམ་ཅིག་ཁག་གསུམ་གུ་སྦེ་ད་ལྟོ་ཞུ་ནི་ཟེར་ཞུ་ནི་ལགས། ད་གཞི་རྩ་འདི་ད་ད་རིས་ནངས་པ་ད་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་དེ་ལས་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་གོང་འཕེལ་ཅིག་བཏང་སྟེ་འབད་རུང་ཏེ་སྣུམ་འཁོར་ལམ་འདི་ཁག་ཆེཝ་ཨིན་ཟེར་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ད་གསུམ་པ་ཟེརཝ་ད་འདི་ད་རེས་ཀྱི་ནད་ཡམས་ཀོ་བིཌ་19་འདི་ཐོན་ཞིནམ་ལས་ཚུར་ང་བཅས་ར་ལྷོ་ཁ་ཐུག་གི་ཤར་ནུབ་ཀྱི་ད་ཕར་ཤར་ཕྱོགས་ལུང་ཕྱོགས་ཀྱི་མི་སེར་ཚུ་དང་ལྷོ་ཕྱོགས་ཀྱི་མི་སེར་འདི་ཚུ་ལུ་དཀའ་ངལ་ག་དེམ་ཅིག་བྱུང་ཡི་ག། ཏེ་ཁོང་ལུ་ཏེ་སྟབས་མ་བདེཝ་སྦོམ་ཡོདཔ་ལས་བརྟེན་ཏེ་གིས་ཏེ་ད་གྲོས་འདུན་ཕུལ་དགོ་པའི་གི་རྒྱུ་མཚན་འདི་དེ་ལས་ཨིན་ཟེར་ཞུ་ནི་ལགས། ད་ཀོ་བིཌ་19་འདི་མ་ཐོན་པའི་གི་སྔོན་མ་འདི་འདི་བཟུམ་མའི་གི་སྟབས་མ་བདེཝ་སྦོམ་སྦེ་ར་འདི་གནམ་མེད་ས་མེད་མ་བྱུང་ཟེར་ཞུ་ནི། ད་གཞི་རྩ་འདི་ཨ་ནི་གསུམ་གུ་བཞག་སྟེ་གིས་སྦེ་ཏེ་ནཱ་གྲོས་འདུན་ཕུལ་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་ཟེརཝ་ད་ལུ་ད་རྫོང་ཁག་འདི་ག་ར་འདི་ནང་ལུ་མ་ཚུད་པས། ཏེ་དག་པ་ཅིག་བ་ལས་མ་ཚུད་པས་ཟེར་ཨིན་པས་པ་ལགས། ད་འདི་གུ་འདི་མ་པ་ཚུད་དགོཔ་འདི་ད་ག་ར་ཚུད་ད་པ་ཅིན་ཏེ་ནཱ་བཙུགས་ཡང་མི་ཚར་ཡ་ལགས། ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་ད་ད་རིས་ང་བཅས་ཀྱིས་བཙུགས་དགོ་མི་འདི་ད་ལྷོ་ཁ་ཐུག་གི་ཤར་ནུབ་ཀྱི་གཞུང་ལམ་དང་བྱང་ཁ་ཐུག་གི་ཤར་ནུབ་ཀྱི་གཞུང་ལམ་འདི་ཏེ་ད་ད་ཅི་གོང་ལུ་ཞུ་བའི་གཞི་རྩ་ནང་རྒྱལ་ཁབ་ཀྱི་རང་དབང་རང་བཙན་སྲུང་སྐྱོབ་དང་དེ་ལས་ཀོ་བིཌ་19་ནད་ཡམས་ལས་བརྟེན་ཏེ་གིས་སྟབས་མ་བདེཝ་སེལ་ཐབས་ཀྱི་དོན་ལུ་སྦེ་ཏེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་ད་མ་དངུལ་ད་ཅི་ནཱ་གོང་ལུ་ཞུ་དེས་ལགས། ད་ལམ་མ་ལམ་གྱི་མེན་པར་ཁག་ཆེཝ་མ་ཆེཝ་གི་ཨིན་པས་ཟེར་ད་འདི་ང་ལུ་དེ་སྦེ་ར་ཨིན་ཟེར་ཞུ་ནི། ད་མ་དངུལ་འདི་མ་ལམ་ཨིན་ན་ཟེར་བ་ཅིན་ད་ང་བཅས་ཀྱི་ནཱ་གྲོས་འདེབས་གྲོས་འདུན་དང་པ་ནང་ལུ་ངང་ལམ་ལས་བདེ་བ་ཐང་གི་ལམ་གཞུང་ལམ་འདི་དང་པ། གཉིས་པ་འདི་དགེ་ལེགས་ཕུག་ལས་གསར་སྤང་གི་ཏེ་ཨིན་ལགས། ད་གསུམ་པ་ཟེརཝ་ད་འདི་ལྷ་མོའི་རྫིང་ཁ་ལས་གསར་སྤང་གི་ཨ་ནི་གསུམ་ར་ཨིན་ལགས། ཏེ་ཨ་ནི་སྦེ་གསུམ་འབདཝ་ད་ལུ་ད་ད་ཅི་ནཱ་གོང་ལུ་ག་ར་གིས་ཞུ་དེས། ཞབས་ཏོག་བློན་པོ་གིས་ཞུ་དེས། ད་བདེ་བ་ཐང་ལས་ངང་ལམ་ཚུན་ཚོད་ཀྱི་ཏེ་ག་རི་ལམ་འདི་ཏེ་ད་མ་དངུལ་ཡང་ཆ་འཇོག་གྲུབ། ད་ལཱ་འགོ་བཙུགས་ནི་གི་ཏེ་གྲ་སྒྲིག་ཚུད་དེ་ཡོད་ཟེར། ཏེ་ཨ་ནི་ནང་གསུམ་ནང་ལས་ད་གཅིག་འདི་གྲ་སྒྲིག་འདུག་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ལྷ་མོའི་རྫིང་ཁ་ལས་གསར་སྤང་ཚུན་ཚོད་ཀྱི་འདི་ད་བ་ཇེཊ་འདི་མ་དངུལ་འདི་འཆར་གཞི་12་པ་ནང་ལུ་བཀོད་དེ་ར་འདུག་པ་ལགས། ད་དེ་འབདཝ་ད་འདི་ནང་ལས་ལས་རིམ་གཙོ་རིམ་ནང་ལས་ཏེ་ཌི་པ་རའི་ཡོ་རི་ཊའིཛ་ཡར་སོ་ནུག་པ་ལགས། འདི་བ་ཇེཊ་མེད་པའི་གི་འདི་ང་གིས་འདི་མ་མཐོང་ཟེར་ཞུ་ནི་ལགས། ད་བ་ཇེཊ་འདི་འདུག། དེ་འབདཝ་ད་ཌི་པ་རའི་ཡོ་རི་ཊའིཛ་ཡར་སོ་ནུག། དེ་འབདཝ་ད་ཁག་ཆེཝ་འདི་ག་དེམ་ཅིག་ཁག་ཆེཝ་ཨིན་ན་ད་ཅི་གོང་ལུ་ག་ར་གིས་ཞུ་གནང་དེས་ལགས། ད་ང་བཅས་ར་ལྷོ་ཕྱོགས་ཀྱི་འདི་ཚུ་ལགས། ད་ཅི་ལས་ཞུ་ཡི། ད་རྫོང་ཁག་3334་དེ་ཅིག་སྐོར་ར་རྐྱབ་སྦེ་སྦེ་བྱོན་དགོ་པས་ཟེར། ལམ་ཐག་རིངམ་སྦེ་སྟབས་མ་བདེཝ་འདུག་ཟེར། ད་ཨ་ནི་འབདཝ་ལས་ཨིན་ཟེར་ཞུ་ནི་ལགས། ད་ད་རུང་ད་ཅི་འདི་ང་ར་མནོ་བསམ་ག་ཅི་བཏང་ཡི་ཟེར་བ་ཅིན་ད་ནཱ་ད་ད་རེས་ཀྱི་གཞུང་ལགས། ད་འབྲུག་མཉམ་རུབ་ཚོགས་པ་ཟེར་ཨིན་པས་ལགས། ད་ཨ་ནི་སྦེ་ཏེ་ཁས་བླངས་གསལ་བསྒྲགས་ཞུ་བའི་སྐབས་ལུ་ཡང་ག་དེ་སྦེ་གསུངས་དེས་ཟེར། ད་མི་རྗེ་བློན་ཆེན་མཆོག་གིས་འབད་དེ་འབད་རུང་གསུངས་ཡི་པ་ལགས། ག་ར་ལུ་ད་ད་རེས་ང་བཅས་ཀྱི་གཞུང་གིས་འབད་མ་ཚུགས་པ་ཅིན་ཏེ་ད་ཡར་རྒྱས་གོང་འཕེལ་གྱི་ལས་སྣ་འདི་ཚུ་ཏེ་ཤུལ་ལས་འདི་གཞུང་ག་ཐོན་འོང་ག་འདི་མི་ཤེས་ཟེར། ད་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་མི་སེར་འདི་ཚུ་ཡང་ཏེ་ག་ར་བློ་གཏད་ཧིང་གཏད་སྦེ་ཏེ་ད་རེས་གཞུང་གི་སྐབས་ལུ་ར་ཏེ་ད་རྩ་འགེངས་ཚུགས་པ་ཅིན་ད་ང་བཅས་ར་མི་སེར་ལུ་ཏེ་སྐྱིད་སྡུག་ཟེར་བའི་འདི་ཨིན་པས། ཁེ་ཕན་ཟེར་འདི་སྦོམ་འབྱུང་ནི་མས་ཟེར། ཏེ་འདི་འབདཝ་ལས་བརྟེན་ཏེ་གིས་ད་ད་རེས་གཞུང་གི་གནས་ཡུན་འདི་ད་ལོ་གཉིས་མིན་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གྲོས་འདུན་འདི་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་དང་པ་གི་ད་གྲོས་འདུན་གཉིས་པ་གི་འདི་ད་ ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་རྒྱ་སྐྱེད་འབད་ནི་དང་ཨ་ཙི་ཙི་ལྷག་མཇུག་ལུས་མི་འདི་ད་ལོ་གཅིག་གི་ནང་འཁོད་ནང་ལུ་ད་ཅི་ནཱ་ལ་ལུ་གིས་ཞུ་དེས་ལགས། ཞབས་ཏོག་བློན་པོ་ཁོ་ར་གིས་ར་ཏེ་ལོ་གཅིག་གི་ནང་འཁོད་ནང་ལུ་ཏེ་གྲུབ་སྦེ་ར་གནང་ནི་ཟེར་ནཱ་ཚོགས་ཁང་ནང་ལུ་ཞུ་ཞུཝ་ཨིན། དེ་འབདཝ་ལས་བརྟེན་ཏེ་གིས་འབད་ཚུགསཔ་འོང་ཟེར་ཏེ་ང་བཅས་ཀྱིས་དེ་སྦེ་ཚུགས་ཚུགསཔ་ཨིན། ཏེ་ད་རེས་ནཱ་བུ་གིས་ར་ཏེ་ད་ཅི་ཞབས་ཏོག་བློན་པོ་གིས་གསུངས་དེས་ལགས། ད་ཐབས་ཤེས་འདི་ག་ནི་མ་འོང་ཟེར་གསརཔ་འདི། ད་ཐབས་ཤེས་ད་2022ཀྱི་དབྱིན་ཟླ་12པ་ནང་ལུ་ཏེ་ད་མཇུག་བསྡུ་མ་ཚུགས་པ་ཅིན་ད་གསུམ་གྱི་ཟླཝ་ག་དེམ་ཅིག་ཁར་ལུ་ཏེ་ཚུགསཔ་ཨིན་ན་ཏེ་འདི་ནང་ལུ་ཐབས་ཤེས་ཅིག་བཏོན་གནང་ཚུགས་པ་ཅིན་ག་ར་སེམས་དགའ་ནི་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ལགས། ད་ང་བཅས་ཐུགས་ཐག་མ་བཅད་པའི་གི་ཧེ་མ་ལུ་ཏེ་དང་པ་ར་ད་མཇུག་ར་ང་རའི་ཁ་ཐུག་ལས་འཐུས་མི་ཡོངས་ལུ་གྲོས་དོན་འདི་གི་ཐད་ཁར་ལུ་ཏེ་གུ་ཡངས་ཀྱི་ཐོག་ལས་སྦེ་ཐུགས་འཆར་འདྲ་མིན་སྣ་ཚོགས་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཚོགས་མང་གིས་ར་འབད་རུང་ཡང་ཏེ་ད་ང་བཅས་འགན་འཁུར་གྱི་ཐོག་ལས་ཐུགས་ཐག་བཅདཔ་ད་ལུ་ཕན་རླབས་སྦོམ་ར་བྱུང་ཆོག་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་གྲོས་འདེབས་ཁག་གཉིས་ཡོད་ས་ལས་ཏེ་རིམ་པ་བཞིན་དུ་ཚོགས་རྒྱན་བཙུགས་ཏེ་གིས་སྦེ་ར་ཏེ་ང་བཅས་ཐུགས་ཐག་བཅད་གེ་ཟེར་ཞུ་ནི་ལགས། ཏེ་ད་གྲོས་འདེབས་དང་པ་འདི་གི་ཐད་ཁར་འབད་བ་ཅིན་མ་པ་མ་གཞི་ནཱ་བུའི་སྐུ་མདུན་ལུ་ཡོད། ཨིན་རུང་ང་གིས་ལྷག་ཕུལ་བ་ཅིན་ལྷོ་ཕྱོགས་ཀྱི་ཤར་ནུབ་ཀྱི་གཞུང་ལམ། ངང་ལམ་ལས་བདེ་བ་ཐང་གི་ལམ། དགེ་ལེགས་ཕུག་ལས་སྤང་སྤང་གི་ལམ། ལྷ་མོའི་རྫིང་ཁ་ལས་གསར་སྤང་གི་གཞུང་ལམ་ཚུ་གཞུང་གི་ཁ་ཐུག་ལས་དེ་འཕྲོ་ལས་འགོ་བཙུགས་གནང་དགོ་པའི་ཞུ་བ་ཟེར། ཨ་ནི་གུ་ང་བཅས་ཏེ་འགན་འཁུར་གྱི་ཐོག་ལས་སྦེ་ཐུགས་ཐག་བཅད་གེ་ཟེར་ཞུ་ནི་ལགས། ཚོགས་རྒྱན་གྱི་འཕྲུལ་ཆས་གྲ་སྒྲིག་རྐྱབ་གནང་ད་ལགས། ལགས། འཕྲུལ་ཆས་གྲ་སྒྲིག་འདུག། ཚོགས་རྒྱན་བཙུགས་གནང་ད་ལགས། ལགས། ཚོགས་རྒྱན་གྱི་གྲུབ་འབྲས་འདི་སྟོན་གནང་ད་ལགས། ལགས། ག་ར་གིས་གཟིགས་ས་བཟུམ་སྦེ་ར་ཨིན་པས་ལགས། འཐུས་མི་ཡོངས་བསྡོམས་40ཡོད་ས་ལས་ཏེ་21གིས་རྒྱབ་སྐྱོར་གནང་ནུག་ཟེར་ཞུ་ནི་ལགས། དེ་ལས་15གིས་རྒྱབ་སྐྱོར་ཕུལ་མ་ཚུགས་པས། ཏེ་བཞི་གིས་འཛེམ་བཞུགས་ནུག་ཟེར་ཞུ་ནི་ལགས། དེ་འབདཝ་ལས་སྤྱི་དམངས་ཀྱི་སྒོ་ལས་སྦེ་ཏེ་དཔྱད་ཡིག་འདི་ཆ་འཇོག་གྲུབ་ཨིན་ཟེར་ཞུ་ནི་ལགས། ད་གྲོས་འདེབས་ཁག་གཉིས་པ་འདི་གུ་ཧེ་ཁ་ལྷོདཔ་ད་ལུ་དོ་རུང་འགན་འཁུར་གྱི་ཐོག་ལས་ར་ཏེ་ང་བཅས་ཐུགས་ཐག་བཅད་གེ་ཟེར་ཞུ་ནི་ལགས། གྲོས་འདེབས་གཉིས་པ་འདི་བྱང་ཁ་ཐུག་གི་ཤར་ནུབ་ཀྱི་གཞུང་ལམ་བུམ་ཐང་ཨུ་ར་ལས་གླིང་མི་ཐང་ཚུན་གྱི་གཞུང་ལམ་འདི་སྤྱི་ལོ་2022ཀྱི་ཟླ་12པའི་ནང་མཇུག་བསྡུ་དགོ་པའི་གི་གྲོས་འདུན་ཟེར་ཨིན་པས་ལགས། ད་ཨ་ནི་ལུ་ཡང་ང་བཅས་འགན་འཁུར་གྱི་ཐོག་ལས་ར་ཐུགས་ཐག་བཅད་གེ་ལགས། འཕྲུལ་ཆས་གྲ་སྒྲིག་རྐྱབ་གནང་ད་ལགས། ལགས། ཚོགས་རྒྱན་བཙུགས་གནང་ད་ལགས། ཚོགས་རྒྱན་གྱི་གྲུབ་འབྲས་འདི་གསལ་བསྒྲགས་མཛད་གནང་ལགས། ལགས། ག་ར་གིས་གཟིགས་ས་ཡོདཔ་བཟུམ་སྦེ་ར་ཨིན་པས་ལགས། ད་འདི་ནང་ལུ་འཐུས་མི་ཡོངས་བསྡོམས་40ལས་འཐུས་མི་14གིས་རྒྱབ་སྐྱོར་གནང་ནུག། གསུམ་གྱིས་འཛེམ་བཞུགས་ནུག། དེ་ལས་23གྱིས་རྒྱབ་སྐྱོར་ཕུལ་མ་ཚུགས་པས་ཟེར་ཞུ་ནི་ལགས། དེ་འབད་ནི་དེ་གིས་གྲོས་འདུན་འདི་ཆ་འཇོག་མ་གྲུབ་ཟེར་ཞུ་ནི་ཨིན་ལགས། ཏེ་ཨིན་རུང་གྲོས་འདེབས་དང་པ་འདི་གི་ཐད་ཁར་རྒྱབ་སྐྱོར་ཐོབ་པ་ལས་བརྟེན་ཏེ་གིས་སྦེ་ཏེ་ད་ཚོགས་ཁང་གི་ཁ་ཐུག་ལས་གཞུང་དང་འབྲེལ་བ་ཡོད་པའི་གི་ལྷན་ཁག་ལུ་ཏེ་དེ་བཞིན་དང་ལེན་མཛད་དགོ་པའི་གི་བཀའ་རྒྱ་དང་དེ་ལས་དེ་གི་གནས་ཚུལ་ཅིག་ཤུལ་མ་གི་ཚོགས་ཐེངས་ནང་ལུ་ཏེ་ཚོགས་མང་ལུ་ཕུལ་ནི་ཡོདཔ་ཅིག་མཛད་གནང་ཟེར་ཞུ་ནི་ཨིན་ལགས།